ལགས་སོ། རྟོག་དཔྱོད་འགོ་ཁྲིདཔ་ལས་ཞུ་བ་ཅིག་འདུག་ལགས། གོ་སྐབས་རྟོག་དཔྱོད་འགོ་ཁྲིདཔ་ལུ་ཕུལ་གེ། བཀའ་དྲིན་ཆེ་ལགས་མི་ཚོགས་དཔོན། ད་ད་ལྟོ་རགས་ཐེངས་གསུམ་པ་འདི་ང་བཅས་ར་འགོ་བཙུགསཔ་ཨིན་པས་ལགས། ཏེ་འདི་འགོ་མ་བཙུགས་པའི་ཧེ་མ་ལུ་ད་ང་རའི་ཁ་ཐུག་ལས་ཁག་ཆེ་ཤོས་ད་གཞུང་ལུ་ལོག་སྟེ་ར་དྲི་བ་ཅིག་ད་འགོ་མ་བཙུགས་པའི་ཧེ་མ་ལུ་དྲི་དགོ་པས་ཞུ་ནི་ལགས། ད་འདི་དྲི་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ད་རེས་ང་བཅས་ར་སྤྱི་ཚོགས་གསུམ་པ་ནང་ལུ་ད་ལྟོ་ཚུན་ཚོད་བར་ན་ལུ་ཚོགས་ཐེངས་བརྒྱད་འགྱོཝ་མས། ད་ཨ་ནི་ནང་ལུ་གསུང་གྲོས་འདི་ཚུ་ག་ར་ཧེ་མ་གི་ང་བཅས་ཀྱི་ཐོ་འདི་ཚུ་ཁྲིམས་འདི་ཚུ་ཐོ་མཇལ་ཏེ་འབདཝ་ད་ལུ་ལགས། ད་ཅི་ང་བཅས་ར་སྟབས་མ་བདེཝ་ཟེར་རུང་འདྲ་ཏེ་དུས་ཚོད་འཕྲོ་བརླག་བཟུམ་ཅིག་ཨིན་པས་ལགས། ཏེ་ང་བཅས་ཀྱིས་ད་ཨ་ནི་སྦོམ་སྦེ་ར་ཏེ་མཇལ་ཡི་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ང་མ་པ་ང་ཁ་ཙ་ཁ་ཉིནམ་ཞུ་ཡི། ང་བཅས་སྤྱི་ཚོགས་དང་པའི་གི་སྐབས་ལུ་ཏེ་ང་གིས་བཅའ་ཁྲིམས་30་དང་40་ཟེར་ཞུ་ཞུ་ཡི། ད་རེས་ཐོ་འདི་ལེགས་ཤོམ་སྦེ་མཇལཝ་ད་ལུ་སྤྱི་ཚོགས་དང་པའི་གི་སྐབས་ལུ་བཅའ་ཁྲིམས་ཡོངས་བསྡོམས་ཀྱི་ཏེ་ཆིངས་ཡིག་འདི་ཚུ་འབདཝ་ད་ལུ་52་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སྤྱི་ཚོགས་གཉིས་པ་གི་སྐབས་ལུ་ཡོདཔ་ཅིག་36་འདི་ཅིག། ད་ད་རེས་ཀྱི་འབདཝ་ད་ལུ་ད་རེས་སྤྱི་ཚོགས་གསུམ་པ་ནང་ལུ་ཡོདཔ་ཅིག་ཐོ་ནང་འདི་ཡོདཔ་ཅིག་23་འདི་ཅིག་སྦེ་འགྱོཝ་མས། དེ་འབདཝ་ད་ལུ་ད་དེ་འབདཝ་ད་ལུ་ཨ་ནཱ་ལུ་དཀའ་ངལ་འདི་ཅིག་ག་ཅི་བྱུང་ཡི་ཟེརཝ་ད་ལུ་ཏེ་ང་བཅས་ད་རེས་ནཱ་ལུ་ཏེ་བཅའ་ཡིག་ལ་ལུ་ཅིག་ལགས། ཏེ་ལོག་སྟེ་ལོག་སྟེ་ད་ནཱ་ཚོགས་ཁང་ནང་ལུ་བཙུགས་བཙུགསཔ་གི་ཏེ་ང་ད་ཅི་ཞུ་མི་འདི་ལགས། དུས་ཚོད་འཕྲོ་བརླག་འདི་ཨ་ནཱ་ཡར་སོང་ཞུ་ནི་ལགས། ད་ཨ་ནི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་དཔྱེ་སྦེ་ཞུ་བ་ཅིན་ལགས། ཅ་ཆས་དང་ཞབས་ཏོག་གི་བཅའ་ཁྲིམས་འདི་ནཱ་སྤྱི་ཚོགས་ནང་ལུ་ད་ལོ་བཞི་ནང་ལུ་ལགས། ཚར་ག་དེམ་ཅིག་བཙུགས་ནུག་ཟེར་བ་ཅིན་ཚར་བཞི་བཙུགས་ནུག་ལགས། Goods and Services Tax འདི་ཚར་བཞི། དེ་ལས་ང་བཅས་ར་གི་ཁྲལ་གྱི་བཅའ་ཡིག་འདི་ག་དེམ་ཅིག་བཙུགས་ནུག་ཟེར་བ་ཅིན་ཚར་བཞི་བཙུགས་ནུག་ལགས། ད་རེས་འབདཝ་ད་ལུ་ལགས། ད་ཅི་ད་ལྟོ་ང་བཅས་ཀྱིས་མཇུག་བསྡུ་མི་ཁྲལ་གྱི་བཅའ་ཡིག་འདི་ལགས། དེ་ལས་ང་བཅས་ར་དངུལ་འབྲེལ་སེམས་ཤུགས་ཀྱི་མཐུན་རྐྱེན་གྱི་བཅའ་ཡིག་འདི་ག་དེམ་ཅིག་བཙུགས་ནུག་ཟེར་བ་ཅིན་ཚར་བཞི་བཙུགས་ནུག་ཞུ་ནི་ལགས། དེ་ལས་ད་ལྟོ་ང་བཅས་ཀྱི་པེ་རི་བི་ཛན་འདི་ད་ད་རེས་འབདཝ་ད་ཚར་གསུམ་འགྱོ་ནི་མས། དེ་ལས་ང་བཅས་ར་གི་ཊུ་རི་ཛམ་ལེ་བི་ལགས། ཏེ་ལྟ་བཤལ་གྱི་ཏེ་བསྡུ་ལེན་གྱི་འདི་ཚར་གཉིས་འདི་འགྱོཝ་མས་ལགས། ད་ཨ་ནི་ཞུ་དགོ་མི་འདི་ད་ལྟོ་ང་གིས་ཨ་ནི་གི་བཅའ་ཡིག་དང་འབྲེལ་བ་འདི་ད་ལྟོ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་གི་སྤྱི་ཚོགས་དང་པ་དང་དཔེ་འབད་བ་ཅིན་ལགས། ཨ་ནི་བཅའ་ཡིག་ཅིག་གསུང་གྲོས་གནང་མི་འདི་ལོག་གསུང་གྲོས་ཅིག་ར་མ་གནང་པས་ལགས། 52་ཟེར་མི་འདི་ཁོ་ར་ཏེ་མཇུག་བསྡུ་ལོག་གསུང་གྲོས་མ་གནང་མི་གི་རོགས་བཅའ་ཡིག་ཚར་གཅིག་གསུང་གྲོས་གནང་ཞིནམ་ལས་ལོ་ལྔའི་ནང་ལུ་རོགས་བཅའ་ཡིག་འདི་འདི་ནང་ལུ་གནམ་མེད་ས་མེད་ཡར་དང་མར་འགྱུར་བཅོས་མ་རྐྱབ་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་ལུ་ང་བཅས་ར་ཅིག་ཏེ་ད་ད་རེས་ཀྱི་ད་ཨ་ནི་ང་བཅས་ཀྱི་ང་བཅས་ར་ནཱ་ཅ་ཆས་ཀྱི་ཏེ་ཞབས་ཏོག་ང་བཅས་ར་ད་རེས་ནཱ་རྒྱུ་དངོས་ཀྱི་ཁྲལ་གྱི་བཅའ་ཡིག་འདི་ཡང་ད་འགོ་དང་པ་ཚུ་འབདཝ་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ད་རེས་ད་ང་བཅས་ཚོགས་ཐེངས་བརྒྱད་པ་ནང་འགོ་བཙུགསཔ་ཨིན་པས། ཏེ་ཨ་ནི་འདི་ད་རེས་གཞུང་གི་ཁ་ཐུག་ལས་འགོ་བཙུགསཔ་ད་ལུ་ཕྱག་ལཱ་འདི་མཐིལ་ཕྱིན་སྦེ་མཛད་ཅི་ག་ཟེར་ཨ་ནི་ལགས། ད་ཨ་ནི་ད་ཅི་ང་གིས་ཐོ་ཕུལ་དོ་བཟུམ་སྦེ་གཞན་མི་བཅའ་ཡིག་བཟུམ་སྦེ་ད་རུང་ནམ་གནངས་ཚེ་ནམ་ཞག་གི་ཚོགས་ཐེངས་ནང་ལུ་ཏེ་ད་རུང་ཡང་བཟོད་གསོལ་དུ་མ་བཏུབ་པས། ཡར་བཀལ་དགོ་པས་མར་བཀལ་དགོ་པས་ཟེར་དེ་སྦེ་མི་ཐོན་ག་ཟེར། ད་ཨ་ནི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་བཅའ་ཡིག་འདི་ང་བཅས་ཀྱིས་ཚར་གཅིག་ནང་ལས་ཆ་འཇོག་གྲུབ། བསྟར་སྤྱོད་འབད་དང་མ་འབད་གི་བར་ན་ལུ་ར་ད་རུང་ལོག་ཚུ་ད་ནཱ་ལུ་ཁྲལ་འདི་བསྒྱུར་བཅོས་རྐྱབ་པའི་སྒང་ལས་ཏེ་སྟབས་མ་བདེཝ་འདི་རྒྱལ་ཁབ་དང་མི་སེར་ལུ་སྦོམ་སྦེ་ཕོག་དོ་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་ཁྲལ་གྱི་བཅའ་ཡིག་འདི་ཊེགསི་བིལ་འདི་ལགས་ཚར་བཞི་ཡར་སོང་ནུག། ནན་ཞིནམ་ཡང་ང་བཅས་ཀྱིས་ཞུ་ཡི་ལགས། ཕྱག་ལཱ་གནངམ་ད་འདི་ཨ་ཙི་ཅིག་དུས་ཚོད་ལེན་ཏེ་གིས་སྦེ་ཏེ་ཨ་ཙི་ཅིག་ཧིང་སངས་ས་སྦེ་མཛད་གནང་ཟེར། ཏེ་ནཱ་ལས་ཆ་འཇོག་གྲུབ་ཕར་བསྟར་སྤྱོད་རེ་མ་འབད་བའི་སྐབས་ལས་ད་རུང་བསྒྱུར་བཅོས་རྐྱབ་པའི་སྒང་ལས་ཏེ་ད་རུང་ཚོང་པ་འདི་ཚུ་ལུ་སྟབས་མ་བདེཝ་འདི་ག་དེམ་ཅིག་མི་སེར་ལུ་སྟབས་མ་བདེཝ་འདི་ག་དེམ་ཅིག་ཐོན་འོང་ག་ཐོན་དོ་འོང་ག་ཏེ་གཞུང་གི་ཁ་ཐུག་ལས་མཁྱེན་དོ་འོང་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ང་བཅས་ར་རྒྱུ་དངོས་ཀྱི་ཁྲལ་གྱི་བཅའ་ཡིག་འདི་འགོ་དང་པ་ཚུདཔ་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ལྟོ་ཚུན་ཚོད་ནང་ལུ་ཏེ་ནཱ་བཅའ་ཡིག་འདི་ཚུ་ང་ད་ཅི་ཐོ་ལྷག་སྟེ་ཕུལ་དོ་བཟུམ་སྦེ་ལགས། ཨ་ནི་བཟུམ་གྱི་ཏེ་ཉམས་མྱོང་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་འདི་གནམ་མེད་ས་མེད་སྟབས་མ་བདེཝ་ཨིན་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཨ་ནི་བཟུམ་མི་འབྱུང་ནི་གི་དོན་ལས་ངེའི་ཁ་ཐུག་ལས་ད་ལྟོ་དྲི་བ་འདི་འགོ་དང་པ་ལས་ར་ཞུ་དགོ་མི་འདི་འདི་ལས་བརྟེན་ཏེ་ཞུ་ནི་ལགས། ལགས། ཨ་ནི་དངུལ་འདི་ང་བཅས་རྒྱུ་དངོས་ཀྱི་ཁྲལ་འདི་ད་རེས་ཚར་གཅིག་ང་བཅས་ཀྱི་ཚོགས་ཐེངས་བརྒྱད་པ་ནང་ཨིན་པས་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་གསུང་གྲོས་ལེགས་ཤོམ་སྦེ་གནང་། རྒྱབ་སྐྱོར་ཕུལ་དགོཔ་ཡོད་པ་ཅིན་ང་བཅས་ཀྱིས་རྒྱབ་སྐྱོར་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ནངས་པ་གནངས་ཚེ་ད་རུང་ཡང་ལོག་སྟེ་ནཱ་བཙུགས། བསྟར་སྤྱོད་འབད་མ་འབད་བའི་བར་ན་ལུ་ར་ད་རུང་ལོག་བཙུགས། ད་རུང་ཡང་བསྒྱུར་བཅོས་རྐྱབ་འབདཝ་ད་ལུ་ཏེ་བར་ན་མགུ་འཐོམ་ཤོར་སྟབས་མ་བདེ་ཤོས་ཟེར་ར་འདི་ང་བཅས་མི་སེར་ལུ་ཕོགཔ་ཨིན་པས་ཟེར་ཨ་ནི་འབྱུང་ནི་མེདཔ་ཅིག་སྦེ་མཛད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་མི་རྗེ་ཚོགས་དཔོན་གྱིས་གནང་བ་གནང་པ་ཅིན་ཏེ་གཞུང་གི་ཁ་ཐུག་ལས་ད་རིས་ངོས་ལེན་ཅིག་ཏེ་ནཱ་ཁས་བླངས་ཅིག་ཕུལ་དགོ་པས་ལགས། ཨ་ནི་བཅའ་ཁྲིམས་འདི་ད་རིས་ང་བཅས་ཀྱིས་གསུང་གྲོས་གནང་ཆ་འཇོག་གྲུབ་པ་ཅིན་ཏེ་འདི་ལོ་གཉིས་གསུམ་འདི་ཅིག་ཏེ་ཏན་ཏན་སྦེ་ཏེ་བསྟར་སྤྱོད་འབད་ནི་ཡོདཔ་ཅིག་ལགས། ཏེ་ད་རིས་ཆ་འཇོག་གྲུབ། ད་རིས་ནངས་པ་གནངས་ཚེ་འདི་ལོག་སྟེ་ཏེ་འདི་བསྒྱུར་བཅོས་རྐྱབ་ནི་མེདཔ་ཅིག་ལགས། ལགས་སོ། ཏེ་ཨ་ནི་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་གཞུང་གི་ཁ་ཐུག་ལས་འདི་ཧིང་སངས་ས་ཅིག་ཏེ་གསུང་གནང་དགོ་པས་ཞུ་ནི་ལགས། བཀའ་དྲིན་ཆེ། ལགས་སོ། དངུལ་རྩིས་བློན་པོ་ལུ་ཞུ་བ་ཡོད་ཅི་ལགས། གོ་སྐབས་དངུལ་རྩིས་བློན་པོ་ལུ་ཕུལ་གེ། ལགས། བློན་ཆེན་གྱིས་འབད་རུང་ཁྱོད་ར་གཞུང་གི་ཧོངས་ལས་ག་གིས་ར་འབད་རུང་འདི་རྟོག་དཔྱོད་གོ་སྒྲིག་གི་དྲི་བ་བཀོད་མི་འདི་འདི་གི་ལན་ཅིག་ཕུལ་ད་ལགས། ལགས་སོ་ལགས། ད་ག་ར་གནམ་མེད་ས་མེད་སྐུ་གཟུགས་བཟང་པོ་སྦེ་ར་བཞུགས་བཞུགསཔ་འོང་ཟེར་མནོ་བའི་རེ་བ་བསྐྱེད་སྦེ་ཞུ་དོ། མ་གཞི་ད་ལྟོ་ག་དེ་སྦེ་ཞུ་ནི་ཨིན་མི་ཤེས་པས། ངོ་ཚ་སྐྱེ་རེ་འབར་རེ་མས་ལགས། འཇམ་ར་འཇམ་ཕྱི་རྒྱལ་སྐད་འཇའཝ་སྦེ་འདུག་པ་ལགས། ལོ་རྒྱུས་འདི་ང་གིས་འབད་བ་ཅིན་ཐོན་དགོཔ་ཅིག་མིན་ནུག་ཟེར་མནོ་སྟེ་སྡོད་སྡོདཔ་ཨིན་ལགས། ད་ཐོན་དགོཔ་ཐོན་ཚར་ཞིནམ་ལས་ཏེ་རྡོ་ཨིན་ཊེག་ཊར་ཅིག་དང་ལྕགས་ཨིན་སིང་སི་ཅིག་འདི་འབད་དགོ་ཟེར་ང་ར་གིས་དེ་སྦེ་ར་མནོཝ་མས་ཟེར་ཞུ་ནི་སྦེ། སྒྲིག་གཞི་འདི་ར་འཁྲིལ་བ་ཅིན་བཅའ་ཡིག་གཉིས་གུ་གསུང་གྲོས་གནང་ན་བཞག་ན་ལྷ་ཐེངས་དང་པམ་དང་གཉིས་པམ་གྱི་བར་ན་ཨིན། དྲི་བ་ངོ་མ་སྦེ་གནང་ནི་ཨིན་པ་ཅིན་ལྷ་ཐེངས་དང་པམ་དང་གཉིས་པམ་ནང་ལུ་གསུང་གྲོས་གནང་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ནཱ་ཚོགས་ཁང་ནང་ལུ་ཕུལ་བའི་སྐབས་ལུ་གསུང་གྲོས་གནང་ན་མི་གནང་ན་གི་དོན་ལུ་ང་བཅས་ཀྱིས་དྲི་འབུལ་ཕུལ། མི་རྗེ་ཚོགས་དཔོན་གྱི་ཁྲི་ཐོག་ལས་སྦེ་ནཱ་དམངས་ཁ་ལུ་གསུང་གྲོས་གནང་ན་མི་གནང་ན་ཟེརཝ་ད་ལུ་ང་བཅས་ར་ག་ར་གིས་ཕྱག་ཡར་སེང་སྟེ་སྦེ་གསུང་གྲོས་གནང་ནི་ཟེར་ང་ལས་ཏེ་གསུང་གྲོས་གནང་ནི་གི་ཐུགས་ཐག་བཅད་ཚར་ཡི་ཟེར་ཞུ་ནི་སྦེ། གསུང་གྲོས་གནང་ནི་གི་ཐུགས་ཐག་ར་བཅད་ཚར་ཡི་ཟེར་བཅད་ཚར་བའི་ངང་ལས་ཏེ་ད་ང་བཅས་ར་ནཱ་ཕུལ་ཚར་བའི་སྒང་ལས་ནཱ་ལས་ཆ་འཇོག་གྲུབ་འོང་མི་གི་བཅའ་ཁྲིམས་འདི་ང་བཅས་ར་ག་ར་གིས་ངོས་ལེན་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་འདི་ནང་ལུ་ཞིབ་འཚོལ་ལེགས་ཤོམ་སྦེ་འབད་དེ་གིས་སྦེ་བཏུབ་མ་བཏུབ་ག་ར་བལྟ་ཡི་ག་མ་བལྟ་ག་ཟེར་མི་འདི་ང་བཅས་ཧོངས་ལས་འདི་བལྟ་ཡི་ཟེར་ར་ཞུ་འོང་ལགས། བཏུབ་པས་ག་མི་བཏུབ་ག་སྦེ་ང་བཅས་ནཱ་དམངས་ཁར་བཙུགས་ཏེ་གིས་སྦེ་ནཱ་ལས་ཐོན་མི་ང་ལས་ང་བཅས་ར་ག་ར་གིས་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་ཐོན་ཐོན་མི་གི་བཅའ་ཡིག་ཅིག་སྦེ་འགྱོ་དགོ་ནི་འདི་གིས་དཔེ་འབད་བ་ཅིན་ད་ལྟོ་ཁྲལ་གྱི་བཅའ་ཡིག་མཇུག་བསྡུ་མི་འདི་ཨིན་ལགས། ཁྲལ་གྱི་བཅའ་ཡིག་ནང་ལུ་ང་བཅས་ར་ག་ར་གིས་རྒྱབ་སྐྱོར་ཕུལ་ཏེ་ར་ཚིག་རེ་རེ་བཞིན་དུ་སྦེ་ཐུགས་ཐག་བཅད་ཚར་ཡི་པ་ལགས། ད་འདི་མ་བཏུབ་པ་ཅིན་ང་བཅས་ར་ག་ར་གིས་ཏི་རུ་རེ་སི་པོན་སི་བི་ལི་ཊི་བསྣམ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་འདི་ནང་ལུ་བློ་དབྱེ་ཁག་གཉིས་སྦེ་འདུག། གཅིག་འདི་ད་རུང་ལོག་མི་འོང་ག་ཟེར་བ་ཅིན་སྟབས་མ་བདེ་བ་ཅིན་བྱུང་ཚུལ་ནཱ་ལས་མེན་ལོག་ནཱ་ར་འོང་དགོ་ལགས། ཐོན་ཡང་གང་ཐོན་ཡུལ་ལས་ཐོན་ཐིམ་ཡང་གང་ཐོན་ཡུལ་ལུ་ར་ཐིམ་དགོ་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་མ་བཏུབ་ཡོད་པ་ཅིན་ནཱ་ལས་ར་བཅོ་ཁ་རྐྱབ་གནང་དགོ་ཟེར་ཞུ་ནི་སྦེ། ནཱ་ལུ་མ་ཕུལ་བར་བཅོ་ཁ་རྐྱབ་ད་པ་ཅིན་མ་བཏུབ་སྨོ་ལགས། ཏེ་ཁྲལ་ལོག་ཅི་ལོག་ཅི་ཕུལ་མི་འདི་སྟབས་མ་བདེཝ་འདི་ཅ་ཆས་དང་ཞབས་ཏོག་གི་ཁྲལ་འདི་ཨིན་ལགས། ད་ལྟོ་ཚུན་ཚོད་འབདཝ་ད་གཞུང་ཐེངས་གསུམ་པམ་ཡར་སོང་ཚར་གསུམ་ཡར་སོང་ནུག། གཞུང་ཚར་གསུམ་པམ་གྱི་ད་ལྟོ་རུ་ལྡོག་ཕྱོགས་འགོ་ཁྲིདཔ་གསུམ་སྦེ་གཞུང་དང་པམ་གྱི་འབད་བ་ཅིན་བཅའ་ཡིག་གཅིག་ར་ལོག་འབག་མི་འོང་ཟེར་དེ་སྦེ་གསུངས་གནང་དེས་ལགས། དེ་ལས་ཡིད་ཆེས་ཡོད་ལགས། དེ་འབདཝ་ད་གཞུང་དང་པམ་གཞུང་སྐྱོང་བཞུགས་པའི་སྐབས་ལུ་ནད་ཡམས་ཀོ་བིཌ་19བཟུམ་ཅིག་འོངམ་འབད་བ་ཅིན་བཅའ་ཡིག་འདི་ཚུ་ཚར་ག་དེམ་ཅིག་འོངམ་འོང་ག། རྒྱལ་ཁབ་ནང་གནས་སྟངས་ག་ཅི་བཟུམ་ཅིག་ལུ་འགྱོ་འགྱོཝ་འོང་ག་མི་ཤེས་ནི་མས་ཟེར། ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་མ་ཚུགས་པའི་གི་སྐྱོན་ནི་ཁྲིམས་འདི་ལུ་སྐྱོན་མེད་ལགས། ཁྲིམས་བསྟར་སྤྱོད་འབདཝ་ད་ལུ་ད་ལྟོ་ང་བཅས་མ་ད་ཨའི་ཊི་གི་ཀོམ་པོ་ནེནཊ་འདི་ལཱ་འབད་ནི་གི་བརྟག་དཔྱད་འབདཝ་ད་གི་འཕྲུལ་ཆས་འདི་མ་བདེ་བ་ཨིན་ལགས། འཕྲུལ་ཆས་འདི་ང་བཅས་གཞུང་གིས་དང་པ་ང་བཅས་2019ལུ་ང་བཅས་གཞུང་དབུ་བརྙེས་པའི་སྒང་ལུ་ཨ་ནི་འཕྲུལ་ཆས་འདི་པྲོ་གརམ་བཟོ་ནི་འདི་རྒྱལ་ཁབ་ཕྱི་ཁ་ལུ་གནང་ནི་སྦེ་བཞག་ནུག་ལགས། ཨོསི་ཊྲི་ཡན་གྱི་ཀམ་པ་ནི་ཅིག་ལུ་གནང་ནི་སྦེ་བཞག་ནུག་ལགས། ཏི་རུ་འབད་བ་ཅིན་ས་ཡ་575སྦེ་ཀོན་ཊེཀ་ཕྱི་ཁར་འགྱོ་ནི་གི་འདི་ལྷོདཔ་ད་ལུ་ཏེ་ང་ར་གིས་འགོ་འདྲེན་འཐབ། དངུལ་རྩིས་ལྷན་ཁག་དང་ང་ར་ཁ་སླབ། ང་བཅས་ཀྱིས་སྦེ་DHAལུ་ཞུ་ཞིནམ་ལས་ཁྱེད་ཀྱིས་ཨ་ནི་ཅིག་ནཱ་མཛད་ཚུགས་པ་ཅིན་མ་རྩ་ཨིན་རུང་ང་བཅས་ཀྱིས་ཐེབས་ཕུལ་གེ་ཟེར། ང་བཅས་རྒྱལ་ཁབ་ནང་གི་ཁྱད་ཆོས་འདི་ཚུ་ལྕོགས་གྲུབ་འགྲན་ཟླ་མེདཔ་སྦེ་འགྱོ་ཚུགས་ནི་མས་ཟེར། ག་དེམ་ཅིག་སྦེ་ང་བཅས་ནཱ་ར་བཟོ་ད་པ་ཅིན་ཤུལ་ལས་ལཱ་འབདཝ་ད་ལུ་ཡང་སྟབས་མ་བདེཝ་དུམ་གྲ་རེ་ཡོད་རུང་ད་རུང་ཕྱི་གི་ཁྱད་ཆོས་འདི་ཚུ་ལོག་འབོ་མི་དགོ་པས་ཟེར། ང་བཅས་ནཱ་གི་ཁྱད་ཆོས་ཀྱིས་ར་འགྱོ་བཏུབ་ནི་མས་ཟེར་སྦེ་ང་ལས་སྔོན་མ་ཚར་གཅིག་DHAགིས་ཞལ་གྱིས་བཞེས་མ་བཏུབ་ལགས། ཏེ་ཁོང་གིས་འབད་མི་ཚུགས་ནི་འོང་ཟེར་གསུངས་ཏེ། ད་རུང་ལོག་ལྷན་ཏེ་གིས་སྦེ་ད་ལྟོ་དངུལ་རྩིས་བློན་པོ་ཁོ་ར་བཞུགས་ནུག། ལན་ཅིག་དངུལ་རྩིས་ཀྱི་དྲུང་ཆེན་བགྲེསཔ་ཡོད་ལགས། ད་ནཱ་ད་རུང་ང་བཅས་ཁ་སླབ་སྟེ་གིས་སྦེ་གོ་སྐབས་སྦོམ་ཅིག་ང་བཅས་ཀྱིས་ཕུལ་དོ་ཟེར་DHAལུ། མ་དངུལ་ལས་ཕངས་སེམས་མེད་ཟེར། ད་ང་བཅས་ནཱ་ཡོད་མི་གི་ཁྱད་ཆོས་ལང་ར་མ་ལང་པ་ཅིན་ཁྱད་ཆོས་ཨིན་རུང་ཕྱི་ལས་ལེན་ཏེ་གིས་སྦེ་འབད་ད་གེ་ཟེར་འབད་ནི་འདི་གིས་ཏེ་ཁོང་གིས་ཁ་བཟེད་སྦེ་ཏེ་མ་TTPLནང་དེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འགོ་བཙུགས་པའི་སྐབས་ལུ་ནད་ཡམས་འདི་ཐོན་ཡི། ནད་ཡམས་ཀྱི་སྐབས་ལུ་ཕྱིའི་རྒྱལ་ཁབ་ཀྱི་མཁས་མཆོག་ཚུ་ནཱ་འབོ་སྟེ་གི་སྦེ་ང་བཅས་འབྲུག་པའི་གི་མཁས་མཆོག་ཚུ་ཟ་ཁང་ནང་གཅིག་ཁར་བཙུགས་བཞག་སྟེ་གི་སྦེ་རྡོག་རྡོག་སྦེ་ཕྱི་མ་ཐོནམ་ལཱ་འབད་ཡི་ལགས། ལོག་ཌའུན་གྱི་ཊའིམ་ནང་ལུ་ང་བཅས་རའི་གི་མཁས་མཆོག་རྒྱལ་ཁབ་གཞན་ཁ་གི་མཁས་མཆོག་འདི་ཚུ་ཀོ་རན་ཊིན་ནང་སྡོད་དགོ་པའི་སྐབས་ལུ་ང་བཅས་ཀྱི་མཁས་མཆོག་ཡང་ཁོང་དང་གཅིག་ཁར་ཀོ་རན་ཊིན་ནང་བདུན་ཕྲག་གསུམ་ཚུ་གི་རིང་ལུ་བཙུགས་སྦེ་ཕྱི་ལས་སྒོ་བསྡམས་བཞག་སྦེ་ལཱ་འབད་ཡི་ཟེར་ཞུ་ནི་སྦེ་ལཱ་མ་འབདཝ་མེན་ལགས། ཨིན་རུང་སྔོན་མ་འབད་འབདཝ་གི་ཤུལ་མེད་ནི་འདི་གིས་ཏེ་དེ་ནང་ལུ་ད་རེས་འབད་མ་ཚུགས་ཟེར་འདི་མེན་པར་ཞིན་ན་ཁོང་གིས་འབད་ད་མི་འདི་བསྟར་སྤྱོད་འབད་བ་ཅིན་སྟབས་མ་བདེཝ་ཐོན་ནི་མས་ཟེར། ཨ་ནི་སྟབས་མ་བདེཝ་འདི་ག་ལས་ཐོན་ཐོནམ་སྨོ་ཟེར་བ་ཅིན་ད་རུང་ང་བཅས་ར་རང་ཤེསཔ་ཅ་གཅིག་དང་མ་ཤེསཔ་ཅ་གཉིས་མས་ལགས། ད་ཨ་ནི་འབདཝ་ད་ཕྱིའི་རྒྱལ་ཁབ་ཀྱི་སིང་ག་པོར་གྱི་ཁྲལ་གྱི་མཁས་མཆོག་བཙུགས་ཏེ་གི་སྦེ་ང་བཅས་ནཱ་ལས་ཀྱི་TTPL་ལས་གྲུབ་བཞག་མི་གི་ཅ་ཆས་འདི་ང་བཅས་ཁོང་ལུ་སྤྲོད་སྦེ་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ལག་ལེན་འཐབ་འབད་ནི་སྦེ་ཨིན། ཚར་ཅིག་བལྟ་གནང་ཟེརཝ་ད་ཁོང་གིས་སྟབས་མ་བདེཝ་ཨ་ཙི་སྟོན་གནང་དེས་ལགས། ཨ་ནི་མ་ལྕོགས་པ་ཅིན་ཤུལ་ལས་བསྟར་སྤྱོད་འབད་ཚུགས་ད་ལཱ་ཁག་བཏང་འོང་ཟེར། ད་ཨ་ནི་འབད་ཞིནམ་ལས་ཨ་ཙི་ཕྱིས་སོཔ་ཨིན་ཟེར་ཞུ་ནི་སྦེ། སོ་བསྟར་སྤྱོད་ཀྱི་ཚེས་གྲངས་འདི་དུམ་གྲ་ཅིག་ཕར་འཕུལ་འགྱོ་འགྱོཝ་མ་གཏོགས་ཅིག་ད་ལྟོ་ཊེགསི་ཨེཀཊ་འདི་GST་གི་ཊེགསི་ཨེཀཊ་འདི་སྟབས་མ་བདེཝ་ཐོན་ཐོནམ་མེད་ཟེར་ཞུ་ནི་སྦེ་ཨིན་ལགས། གཞུང་དང་པམ་གི་སྐབས་ལུ་བཅའ་ཁྲིམས་ཡོདཔ་ཅིག་53དེ་བཞི་དེ་ཅིག་ཆ་འཇོག་གནང་ཚར་བའི་གི་ལོ་རྒྱུས་མས། ད་རེས་འབད་བ་ཅིན་ཁས་ལྷགཔ་ཅིག་ལས་བརྒལ་མ་འབད་བའི་ལོ་རྒྱུས་མས་ལགས། གཞུང་དབུ་བརྙེས་སྦེ་གཞུང་སྐྱོང་སྡོད་པའི་སྐབས་ལུ་བཅའ་ཁྲིམས་མ་ཧེ་ག་དེམ་ཅིག་ཆ་འཇོག་གནང་ཚར་ཡི་ག་གི་གྲུབ་འབྲས་དང་གཅིག་ཁར་བསྟུན་ཏེ་མི་འགྱོ་ཟེར་ཞུ་ནི་སྦེ་ཨིན་ལགས། བེནཆ་མཱརཀ་འདི་number of acts passed རྐྱངམ་ཅིག་མེན་ཟེར་ཞུ་ནི་སྦེ། ཨ་ནི་ཅིག་ཐུགས་ཁར་བསྣམ་དགོཔ་འདུག་ལགས། གཉིས་པ་ཟེརཝ་ད་ལུ་དམངས་གཙོ་གི་རིང་ལུགས་འགོ་བཙུགས་ཏེ་གི་སྦེ་གཞུང་དང་པམ་དབུ་བརྙེསཔ་ད་ལུ་འགན་ཁུར་ར་དེ་ཨིན་ལགས། འབྲུག་ཕུན་སུམ་ཚོགས་པ་གི་གཞུང་དང་པམ་དབུ་བརྙེས་བརྙེསཔ་མེན་པར་འབྲུག་མཉམ་རུབ་ཚོགས་པ་གི་གཞུང་དང་པམ་དབུ་བརྙེས་བརྙེསཔ་ཨིན་པ་ཅིན་མ་ངེས་ཅིན་བཅའ་ཁྲིམས་རྒྱལ་ཁབ་ལུ་གོ་ཆོདཔ་སྦེ་བརྒྱ་ལྷགཔ་སྦེ་འབདཝ་འོང་ག་ཡང་མི་ཤེས་ལགས། ཨ་ནི་འབད་ནི་འདི་གིས་གཞུང་དང་པམ་མཛད་མི་གི་སྲིད་ཚོགས་གཅིག་ར་འབད་ནི་འདི་གིས་དེ་གིས་ད་ལྟོ་འགྲན་ཟླ་ཀམ་པེར་འབད་ས་གི་གོ་སྐབས་མེད་ཟེར་ཞུ་ནི་སྦེ། ད་གཞུང་དང་པམ་མི་སྐབས་ལུ་བཅའ་ཁྲིམས་གོ་མ་ཆོདཔ་མེད་ག་ཟེར་བ་ཅིན་ཡོད་ཟེར་ཞུ་ནི་སྦེ་ཨིན་ལགས། ཤེས་རིག་དྲུང་འཁོར་གྱི་བཅའ་ཁྲིམས་ད་ལྟོ་ག་ཏེ་འགྱོ་མ་བཏུབ་པར་སྡོད་ཡི་ལགས། དེ་གིས་འདི་རྒྱལ་ཁབ་དུས་དུས་ར་སྐྱེལ་ས་སྐྱེལ་ད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ང་བཅས་ར་ཨ་ཝ་སྐམ་ལོང་པ་ཅིན་དྲིམ་རྐྱངམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་གསུང་གྲོས་འདི་བྱུང་ས་གི་ས་གོ་ཡང་མེན། བྱུང་ས་གི་དུས་ཚོད་ཡང་མེན། གསུང་གྲོས་དེ་བཟུམ་བྱུང་ར་མི་དགོ་པས་ཟེར་གྱི་རེ་བ་བསྐྱེད་སྦེ་ད་རིང་ད་ལྟོ་ངེ་གི་ལན་འདི་མདོར་བསྡུས་སུ་ཅིག་སྦེ། ད་ཨ་ནི་འབད་ནི་འདི་ནི་ལུ་དྲི་བ་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ལན་ག་དེམ་ཅིག་ཞུ་དགོ་རུང་ང་བཅས་ཀྱིས་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ང་གིས་འབད་བ་ཅིན་དུས་ཚོད་དང་བསྟུན་བསྟུན་མི་གི་དྲི་བ་ཡང་རྩ་ལས་མེན་མས། དྲི་བ་འདི་ནམ་མཁའ་ལས་ཕུལ་ཏེ་ཕུལ་ཏེ་འོང་ཡི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་འོངམ་ན་ང་རའི་ལྡོག་ཕྱོགས་སྒོ་ཕྱི་ལུ་དྲི་བ་ཅིག་ཡོད་པས་ལགས། ད་ལྟོ་ཨ་ནི་གི་དྲི་བ་འདི་ག་དེ་སྦེ་འོངམ་སྨོ་ག་ཅི་སྦེ་འོངམ་སྨོ་ཟེར་ཨིན་ལགས། དྲི་བ་དྲི་ས་གི་ས་གོ་འདི་དེ་ནང་དུས་ཚོད་འདི་ད་ལྟོ་ཨིན་ན་ཟེར། ད་ལྟོ་གི་དཔྱད་ཡིག་ཐོག་གུ་གསུང་གྲོས་གནང་ནི་ཨིན་པ་ཅིན་དཔྱད་ཡིག་ཐོག་གུ་གསུང་གྲོས་གནང་ནི་ཨིན་ཟེར་སྡེ་སྲིད་མི་རྗེ་ཚོགས་དཔོན་གྱིས་བཀའ་གནང་ཞིནམ་ལས་ར་ང་བཅས་ར་ག་ར་གིས་གསུང་གྲོས་གནང་ནི་གི་ཐག་བཅད་ཚར་ཡི་ལགས། ཨ་ནི་ང་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། གཉིས་པམ་ཟེརཝ་ད་ལུ་ཨ་ནཱ་ལུ་དོ་རུང་ལེགས་ཤོམ་སྦེ་ཞིབ་དཔྱད་དཔྱད་ཅི་ག་ཟེར་མས། དབྱེ་བ་ལེགས་ཤོམ་སྦེ་དཔྱད་དེ་ཕུལཝ་ཨིན་ན་ཟེར། ལཱ་འབད་འཕྲོ་ནང་ཕུལཝ་མེན་ན་ཟེར་གྱི་ལོ་རྒྱུས་ཐོན་དེས་ལགས། ཨ་ནི་ང་བཅས་མཁས་མཆོག་འབྲུག་མཉམ་རུབ་ཚོགས་པ་དང་ང་བཅས་ལྷན་རྒྱས་གཞུང་ཚོགས་ཚུ་གིས་བཟོ་བཟོཝ་མེན་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་གི་ཁྲིམས་ཀྱི་མཁས་མཆོག་འདི་ཚུ་ང་བཅས་རྒྱལ་ཁབ་ཕྱི་ཁ་གི་ཁྲིམས་ཀྱི་མཁས་མཆོག་འདི་ཚུ་གསུང་གྲོས་གནང་སྟེ་གི་སྦེ་བཏུབ་མ་བཏུབ་ག་ར་གཟིགས་སྦེ་ནཱ་ཕུལ་དོ་ཟེར་ཞུ་ནི་སྦེ། ལགས། ནཱ་ཕུལ་བའི་སྐབས་ལུ་ནཱ་ལས་བཏུབ་མ་བཏུབ་ག་ར་གཟིགས་ནི་གི་གོ་སྐབས་ཡོད་ལགས། ནཱ་ལས་གཟིགས་གནང་ཚར་ཞིནམ་ལས་མ་བཏུབ་པ་ཅིན་དོ་རུང་ནཱ་བཅོ་ཁ་རྐྱབ་གེ། མ་བཏུབ་ཡར་སོང་པ་ཅིན་མཛུབ་མོ་རོགས་ལུ་དཔག་སྟེ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། བཅོ་ཁ་རྐྱབ་ནི་གི་དོན་ལུ་ནཱ་དམངས་ཁར་ཕུལ་དོ། ད་རེས་ལྷག་ཐེངས་གསུམ་པ་ཨིན་མས། མ་བཏུབ་མི་བཅོ་ཁ་རྐྱབ་ནི་གི་དོན། ཏེ་དོན་ཚན་གུ་ལུ་ར་ཞུ་སྟེ་གི་སྦེ་ཁ། ལགས། མ་པ་ངེ་གི་དྲི་བ་འདི་ཚིག་འདི་གཅིག་ར་ཨིན་ཞུ་ནི་ལགས། བཅའ་ཡིག་འདི་ལོག་སྟེ་ལོག་སྟེ་འོང་ནི་མེདཔ་ཅིག་མཛད་དགོ་ཟེར། ཏེ་ཧེ་མ་བཟུམ་སྦེ་ཨ་ནི་གི་ད་ཅི་ང་ཐོ་ཕུལ་མི་བཟུམ་གྱི་ཏེ་བཅའ་ཡིག་འདི་ལེགས་ཤོམ་སྦེ་གཟིགས་ག་ཟེར་གྱི་དྲི་བ་ཨིན་ལགས། ཏེ་གཞན་ལྡོག་ཕྱོགས་དང་གཞུང་སྐྱོང་ཏེ་འབྲུག་ཕུན་སུམ་ཚོགས་པ་དང་མཉམ་རུབ་ཀྱི་ལོ་རྒྱུས་མེན་ཟེར་ཞུ་ནི་ལགས། ལགས་སོ་ལགས་སོ། ཏེ་བཀའ་དྲིན་ཆེ་ལགས། ཨ་ནི་ཧེ་མ་གི་ཏེ་ང་བཅས་ཀྱི་བཅའ་ཡིག་ལོག་ལོག་ད་ང་བཅས་ཀྱིས་ཧེ་མ་ཡང་ཞུ་ཡི་པ་ལགས། བཅའ་ཡིག་འདི་ཚུ་ལེགས་ཤོམ་སྦེ་གཟིགས་སྦེ་ཕུལ་གནང་། ཏེ་ཕན་ཐོགས་ཅིག་སྦེ་མཛད་གནང་། ལོག་ལོག་ཕུལ་མ་ད་ཟེར། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་བཅའ་ཁྲིམས་ཏེ་ད་ལྟོ་ནཱ་ང་བཅས་ར་གི་རྒྱུ་དངོས་ཀྱི་ཁྲལ་གྱི་བཅའ་ཡིག་འདི་ཡང་ད་རིས་འགོ་དང་པ་ཨིན་པས། ཏེ་འགོ་དང་པ་ང་བཅས་བཟོ་ད་ར་ལས་ལེགས་ཤོམ་སྦེ་བཟོ། གཞུང་གི་ཁ་ཐུག་ལས་ལེགས་ཤོམ་སྦེ་གཟིགས་ག། ཏེ་ད་རིས་ཆ་འཇོག་གྲུབ། ད་རིས་ལྟ་མ་ནམ་བཞག་ནང་ལུ་ད་རིས་ཏེ་བཟོ་སོ་ནུག། ད་རིས་བཅོ་ཁ་རྐྱབ་དགོ་པས་ཟེར། དེ་སྒང་ལས་རུང་བརྡབ་གསིག་འདི་